ནད་བྱ་སྡོད་མི་འདི་ད་ཌོ་ལར་གཅིག་གཅིག་ཁར་བཟུམ་ཅིག་ཡར་སོང་པ་ལགས། ལགས། ད་དཔེ་འབད་བ་ཅིན་ཞག་བཞི་འདི་ད་ཌོ་ལར་200་ར་སྤྲོད་དགོ་པས་ལགས། ཏེ་ཞག་བཞི་འདི་སྟོང་པ་སྦེ། ལགས། སོ་ཨ་ནི་གིས་ད་ལྟོ་གཞུང་གིས་ལཱ་འབདཝ་ག་ཨིན་པས། ད་ང་བཅས་ཀྱིས་སླབ་མི་ཤེས་པས་ལགས། ད་ག་དེ་སྦེ་འོང་ག་ཟེར། ལགས། ད་སི་ཛན་ཟེར་ཞུ་མས། ད་ཨ་ནི་གི་ད་ནེགསི་སི་ཛན་ལས་འབདན་ད་ང་བཅས་ཀྱིས་རེ་བ་ཅིག་བསྐྱེད་དོ་ལགས། ད་ཨ་ནི་གེམ་ཨ་ཙི་མངམ་སྦེ་མི་འོང་ག་ཟེར་བའི་གི་ཏེ་ད་ལྟོ་ཏན་ཏན་སྦེ་ཞུ་མི་ཤེས་ཟེར་ཞུ་ནི་ལགས། ལགས་ལགས། ཏེ་ད་ལྟོ་ནཱ་གིས་གསུང་དོ་བཟུམ་འབད་བ་ཅིན་ད་སྤྱིར་བཏང་ང་བཅས་ར་ད་གཞུང་གིས་མཛད་པའི་གི་ཏེ་ལྟ་བཤལ་གཞི་བསྒྱུར་གྱི་ཕྱག་ལཱ་མཛད་མི་འདི་གིས་ཏེ་ང་བཅས་ར་རྒྱལ་ཁབ་ཀྱི་ལྟ་བཤལ་གྱི་ཏེ་དམིགས་པ་ཏེ་རིན་ཐང་ཆེ་བ་འབོར་ཚད་ཉུང་དྲགས་ཟེར་མི་གི་ཏེ་དམིགས་ཡུལ་འདི་འགྲུབ་ཚུགསཔ་བཟུམ་ཅིག་སྦེ་ཏེ་ནཱ་གིས་གསུངས་གནང་སྟེ། འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ལྟ་བཤལཔ་གི་གྱངས་ཁ་འདི་ཏེ་མར་བབས་སོང་སྟེ་ར་འབད་རུང་ཏེ་ང་བཅས་ར་གཞུང་ལུ་ང་བཅས་ར་རྒྱལ་ཁབ་ལུ་ཐོབ་པའི་གི་ཏེ་འོང་འབབ་འདི་ཡར་སེང་འགྱོཝ་ལས་བརྟེན་ཏེ་གིས་སྦེ་ཏེ་དམིགས་ཡུལ་འདི་འགྲུབ་ཚུགསཔ་བཟུམ་ཅིག་གསུངས་ཏེ། ཨིན་ཏེ་ར་འབད་རུང་འདི་ནང་ལུ་ཏེ་ཁེ་གུ་ཅིག་རྩ་དང་པོ་ལས་ར་མ་ཉམས་བཟུམ་ཅིག་སྦེ། ད་གཞུང་ལུ་འོང་འབབ་འདི་འབོར་ཆེ་ཏོག་ཏོ་སྦེ་འོང་སྟེ་ར་འབད་རུང་ད་འདི་ནང་ལུ་ལྟ་བཤལ་དང་འབྲེལ་བའི་གི་ཕྱག་ལཱ་གནང་མི་ད་འབད་བ་ཅིན་སྒེར་སྡེ་ཁག་གིས་ཕྱག་ལཱ་གནང་སྦེ་ཏེ་ནཱ་བུ་བཟུམ་མའི་གི་ལྟ་བཤལ་གྱི་ལམ་སྟོན་པ་མས་ལགས། ཏེ་ད་འདྲཝ་སྦེ་ཏེ་ལྟ་བཤལ་གྱི་ལས་སྡེ་ཚུ་མས་ལགས། ད་འདི་ཚུ་ལུ་འབད་བ་ཅིན་ཨ་ཙི་ཅིག་འོང་འབབ་འབད་རུང་ཉུང་སུ་ཅིག་འགྱོ་བའི་གི་ཏེ་ལོ་རྒྱུས་སྦེ་དེ་སྦེ་གསུངས་གནང་སྟེ་ཟེར་ཞུ་ནི་ལགས། ལགས་ལགས། ཏེ་ད་ལྟོ་ཅིག་